ད་ཐེག་པ་ཆེན་པོ་ལུ་ཞུགས་ཏེ་འབད་ས་ཅི་རུང་ཏེ་གསང་སྔགས་རྡོ་རྗེ་ཐེག་པ་ཏེ་ལྷག་པར་དུ་ད་ཅི་ནི་ཉན་ཐོས་ལུ་ཞུགས་མི་ཆ་ཁྱབ་ཀྱིས་ཏེ་གསང་སྔགས་རྡོ་རྗེ་ཐེག་པ་འདི་བློ་ལུ་རྩ་ལས་མི་ཤོང་། བློ་ལུ་རྩ་ལས་མ་ཤོང་བ་ལས་བརྟེན་ཏེ་གིས་ཏེ་ཁོང་ལུ་འདི་འཛེམ་དགོ་པས། ཁོང་ལུ་གསང་དགོ་པས། ཁོང་ལུ་འདི་བསྟན་པ་ཅིན་ཏེ་ཁོང་གིས་ཏེ་ལམ་ལོག་པ་ཨིན་མས། ཆོས་ཡང་དག་མེན་པས་ཟེར། ཏེ་རྒྱ་གར་ལུ་ཧེ་མ་གསང་སྔགས་རྡོ་རྗེ་ཐེག་པའི་ཆོས་འདི་གནམ་མེད་ས་མེད་གསང་སྟེ་གིས་གྲུབ་པ་ཐོབ་པ་ཅིན་ཏེ་གྲུབ་ཐོབ་ག་ཨིན་ན་ར་ངོ་ར་མི་ཤེས་ཟེར་མས། ཏེ་ནང་ན་ལས་གྲུབ་པ་ཐོབ་སྡོད་པ་མ་གཏོགས། ཏེ་ཤུལ་ལས་ཤུལ་ལས་གསང་སྔགས་འདི་ཕར་དར་ཁྱབ་མང་སུ་མང་སུ་མང་སུ་བཏངམ་ད་ལུ་དེ་ལས་ཏེ་གཞན་གྱིས་འདི་ལུ་ལོག་ལྟ་སྐྱེ་མི་ཐོན་ཏེ། དེ་ལས་གསང་སྔགས་ཀྱི་ཆོས་འདི་ཉུང་སུ་ཉུང་སུ་ཉུང་སུ་ཏེ་ད་ལྟོ་བཟུམ་ཅིག་ནང་ད་གསང་སྔགས་ཀྱི་ཆོས་འདི་ཉམས་ཏེ་ཡར་སོ་ནུག། ཏེ་ཨ་ནི་འབདཝ་ད་ད་གསང་སྔགས་ཀྱི་ཆོས་ལུ་ཏེ་དང་པ་ལྷ་ཟེར། ཏེ་ལྷ་མ་བྱ་རྒྱུད་བཟུམ་ཅིག་ནང་འབད་བ་ཅིན་དེ་ལས་ལྷ་ཡབ་ཡུམ་མིན་འདུག། ཏེ་ལྷ་ཡབ་རྐྱང་པ་ཏེ་ཨ་ཙི་ཏེ་ག་ར་བདེ་ཏོག་ཏོ། དེ་ལས་སྔགས་བླ་མེད་ཀྱི་ནང་ན་འཛུལ་བའི་སྒོ་ལས་ཏེ་ཐབས་ཤེས་ཟུང་འཇུག་བདེ་སྟོང་ཟུང་འཇུག་གི་སྡེ་ཚན་ལུ་དེ་ལས་ལྷ་ཡབ་ཡུམ་སྦྱར་ཏེ་ཡོད། དེ་ལས་ཤ་ལྔ་བདུད་རྩི་ལྔ་ཟེར་ལོངས་སྤྱོད་ནི་ཡོད། ཏེ་ཨ་ནི་བློ་ལུ་མ་ཤོང་མི་འདི་གིས་གནམ་མེད་ས་མེད་སྐུར་པ་བཏབ་སྟེ། སྐུར་པ་བཏབ་ཞིནམ་ད་དེ་ལས་ཏེ་གསང་སྔགས་འདི་ལུ་ཡིད་མ་ཆེས་པའི་སྐྱོན་ཏེ་ད་ལྟོ་ཕྱི་རྒྱལ་ཁབ་ནང་ན་ལུ་ཏེ་ནང་པ་གི་རིགས་ཨིན་ནི་སངས་རྒྱས་ཀྱི་རིགས་ཨིན་པ་ལུ་གསང་སྔགས་བློ་ལུ་མ་ཤོང་མི་ལེ་ཤ་ཡོད། ཡོད་རུང་ད་ལྟོ་འཇིག་རྟེན་མཐུན་འཇུག་ཅིག་གིས་སྦེ་ཏེ་ཁ་ཐོན་ཏེ་གིས་མི་སླབ། ཨ་ནི་ལུ་ང་བཅས་ནང་པའི་གི་བླ་མ་ཆ་ཁྱབ་ཀྱིས་གཟབ་གཟབ་འབད་དགོ་པས། གཟབ་གཟབ་འབད་དེ་གིས་ཏེ་ཕར་ཆོས་བཤད་པའི་གནས་སྐབས་ལུ་ཡང་ཏེ་གཟབ་གཟབ་སྦེ་བཤད། ཏེ་ལྷ་བཟུམ་ཅིག་འབད་དེ་འབད་ས་ཅི་རུང་དེ་ལས་བླ་མའི་སྐུ་འདྲ་དང་བྱང་ཆུབ་སེམས་དཔའི་སྐུ་འདྲ་དང་ཨ་ནི་ཚུ་མི་སྟོན་པར་ཏེ་ཕྲང་ཕྲང་ཏེ་ལྷ་ཁྲོ་བོ་དང་དེ་ལས་ཡབ་ཡུམ་ཞལ་སྦྱོར་འབད་མི་ཚུ་ག་ནུ་གུ་ནུ་འདི་རྩ་ཆེ་དྲགས་ཨིན་ཟེར་བའི་སྒོ་ལས་ཏེ་རོགས་ཀྱིས་ཏེ་གནོད་སྦྱིན་བཟུམ་སྲིན་པོ་འདི་བཟུམ་ཏེ་ང་བཅས་ར་མི་ཐ་མལ་པ་ཏེ་བྱ་རི་བྱོ་རི་འབད་མི་བཟུམ་ཅིག་གུ་དེ་ལས་ཨ་ནི་སྦེ་བརྩིས་ཏེ་འགྱོ། ཏེ་ལྷག་པར་དུ་ང་བཅས་ཀྱི་ཞིང་བཅུ་ཚང་བའི་དགྲ་བགེགས་བསྒྲལ་ནི་ཡོད། དེ་ལས་གདབ་ལས་འབད་ནི་ཡོད། འཆམ་ཅིག་རྐྱབ་རུང་བཤད་པ་རྐྱབ་ད་ར་བསྟན་པ་ལ་གནོད་པའི་དགྲ་བོ་ཐམས་ཅད་སྒྲོལ་བའི་ཟེར། ཏེ་ཨ་ནི་ཧ་གོ་མི་གིས་མ་གཏོགས་ཧ་མ་གོ་མི་གིས་དེ་ལས་ཨའུ་བཀྲ་མ་ཤིསཔ་ཨིན་པས། སེམས་ཅན་ལུ་ཉེ་རིང་ཕྱེ། ཏེ་ལ་ལུ་གིས་ཆོས་གསུངས། ལ་ལུ་ཅིག་བཀྲ་མ་ཤིསཔ་ཨིན་ཟེར་འདྲེ། དེ་ལས་ཏེ་ངན་རྐྱབ་མས་ཟེར་ཏེ་ཁ་བཏང་མི་འདི་ཏེ་ཨ་ནཱ་ལས་ཐོན་པས། ཏེ་ད་ཨ་ནི་འབདཝ་ད་ང་བཅས་ཆོས་འབད་མི་གིས་གཟབ་གཟབ་སྦེ་ཏེ་གསང་སྔགས་ཟེར་མི་འདི་གསང་དགོ་ཟེར། ད་དེང་སང་འབད་བ་ཅིན་གསང་སྔགས་ཟེར་མི་འདི་གསང་ནི་མེན་པར་ཞིནམ་ད་འདི་གནམ་མེད་ས་མེད་རྩ་ཆེ་དྲགས་ཨིན་ཟེར་མི་ཨིནམ་དང་མེནམ་དང་དད་པ་ཡོད་མི་དང་མེད་མི་དང་ཧ་གོ་མི་མ་གོ་མི་ལུ་ཆ་མཉམ་ལུ་ཁྱབ་བསྒྲགས་འབད། ཏེ་འཆམ་ཟེར་མི་ཚུ་ཡང་ཨ་ནི་སྦེ་མས་པ། དང་པ་འབད་བ་ཅིན་ཏེ་གསང་སྔགས་ཀྱི་གར་འཆམ་ཟེརཝ་ད་དེ་ལས་གསང་སྔགས་ཀྱི་ཕྱག་ལེན་གསང་བ་གི་ཚུལ་ལས་ཏེ་ཤུལ་ལས་ཏེ་དགའ་སྟོན་བཟུམ་སྦེ་ཏེ་ཆ་མཉམ་ལུ་མཇལ་ཁ་དང་དེ་ལས་མི་བཀུག། ཏེ་ད་ཚེས་བཅུ་གི་ལྷ་ཡི་སྒྲུབ་ཆེན་གྱི་དོན་ལས་འཆམ་རྐྱབ། དེ་ལས་མི་ལུ་ལྟདམོ་སྟོན་ནི་གི་དོན་ལས་འཆམ་རྐྱབ། ཏེ་ད་ག་ར་ཨ་ནི་འབདཝ་ད་ཏེ་གསང་སྔགས་འཆལ་ཟེར་ཏེ་གསང་སྔགས་འདི་འཆལ་འགྱོ་བའི་སྒོ་ལས་ཏེ་དངོས་གྲུབ་མི་འབྱུང་ཟེར། ད་གསང་སྔགས་ག་དེ་ཅིག་སྒྲུབ་རུང་ཏེ་དེང་སང་གྲུབ་པ་ཐོབ་ཆེ་དོ་ཟེར་མི་སངས་རྒྱས་ནུག་ཟེར་མི་གོ་རྒྱུ་མེད་མི་འདི་ཨ་ནི་ཨིན་ཟེར་གསུངས་མས།